ནདཔ་གཅིག་གི་ཉེས་ཆད་འདི་སྒོ་ཅུང་གི་རྩ་བ་དང་གཞན་མི་འདི་སྒོ་ཅུང་མེད་པའི་ཧོངས་ལུ་ཚུད་ནུག། སྒོ་ཅུང་གི་རྩ་བར་སྡོད་མི་ནདཔ་འདི་ཁོ་རའི་གློའི་ནང་གི་ཆུ་སེར་ཚུ་བཟོ་བཙུགས་ནི་གི་དོན་ལུ་ཉིན་རེ་བཞིན་དུ་ཆུ་ཚོད་རེ་རང་ཉལ་ཁྲིའི་གུ་ཁ་སྤོ་རྐྱབ་སྟེ་སྡོད་བཅུག་དོ་ཡོདཔ་མས། ནདཔ་གཞན་མི་འདི་ཡར་ལོང་མ་ཚུགསཔ་ལས་ཨ་རྟག་ར་གན་རྐྱལ་སྦེ་ཉལ་དོ་ཡོདཔ་མས། ཁང་མིག་འདི་ནང་སྡོད་དེ་ཡོདཔ་ཅིག་ལས་གཅིག་གིས་གཅིག་ངོ་ཤེསཔ་ཐལ་ཏེ་རང་སོའི་ཨམ་སྲུ་དང་ཨ་ལོ་གཉེན་ཉེཝ་དང་ཕམ་སྤུན་ཆ་ས་ཞིང་ཁང་ཁྱིམ་དེ་ལས་ཁོང་རའི་ལཱ་གཡོག་ཚུ་གི་སྐོར་ལས་ལོ་རྒྱུས་སླབ་སྟེ་སྡོད་དོ་ཡོདཔ་མས། ཕྱི་རུ་ཁམས་ཅིག་ལས་སྒོ་ཅུང་རྩ་བར་སྡོད་མི་འདི་གིས་ཨ་རྟག་ར་སྒོ་ཅུང་ནང་ལས་ཕར་བལྟ་སྟེ་ཕྱི་ཁར་ག་ཅི་མཐོངམ་ཅིག་ཁོ་རའི་ཆ་རོགས་འདི་ལུ་བཤད་དེ་དུས་ཚོད་མཐར་སྐྱེལ་དོ་ཡོདཔ་མས། ཆ་རོགས་འདི་ཡང་ཉལ་ཁྲིའི་གུ་ལས་ཡར་